ཐབས་མཁས་ཐུགས་རྗེས་ཤཱཀྱའི་རིགས་སུ་འཁྲུངས། ཤིང་གི་མེ་ཏོག་བདུད་ཀྱི་དཔུང་འཇོམས་པ། གསེར་གྱི་ལྷུན་པོ་ལྟ་བུར་བརྗིད་པའི་སྐུ། ཤཱཀྱའི་རྒྱལ་པོའི་ཞབས་ལ་ཕྱག་འཚལ་ལོ། ཡ་ད་ད་རིས་སྤྱོད་འཇུག་འཕྲོ་མཐུད་དེ་ར་ཞུ་ནི་ཨིན། ད་ད་རིས་ག་ཅི་གུ་ལྷོད་དེ་ཡོད་ཟེར་བ་ཅིན་དེ་ལས་བྱང་ཆུབ་སེམས་ཀྱི་ད་དབྱེ་བ་ཟེར་བ་འདྲ། ད་ནཱ་ལས་མར་ཕན་ཡོན་དང་དབྱེ་བ་དང་ལེ་ཤ་ཅིག་དབྱེ་བ་དེ་ལས་ངོ་བོའི་གི་ཁྱད་པར་ཕན་ཡོན་གྱི་ཁྱད་པར། ད་རིམ་པ་བཞིན་དུ་ནཱ་ལས་མར་ཞུ་གེ། དང་པོ་རྩ་བ་ནང་ལུ་བྱང་ཆུབ་སེམས་དེ་མདོར་བསྡུ་ན། རྣམ་པ་གཉིས་སུ་ཤེས་བྱ་སྟེ་ཟེར་གསུངས་མས། བྱང་ཆུབ་སྨོན་པའི་སེམས་དང་ནི། བྱང་ཆུབ་འཇུག་པ་ཉིད་ཡིན་ནོ་ཟེར། ད་ཨ་ནི་སྦེ་ད་ཀུན་རྫོབ་བྱང་ཆུབ་སེམས་ཀྱི་དབྱེ་བ་ཨིན། ད་ཀུན་རྫོབ་བྱང་ཆུབ་སེམས་ཀྱི་ལུ་དབྱེ་བ་ཅིན་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་ཏེ་རྣམ་པ་གཉིས་ཨིན་པས། ད་ང་བཅས་ཀྱིས་མི་གོ་ཡི་མནོ་སྟེ་ཁྱོད་ཀྱིས་དེ་སྦེ་བཞག་མ་ད། དེ་ང་བཅས་ར་གིས་དེ་གོ་ཚུགསཔ་ཅིག་ཨིན། ག་དེ་འབད་རུང་གོ་ཚུགསཔ་ཅིག། སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེར་མི་དེ་ག་བཟུམ་ཅིག་སླབ་སྨོ་ཟེར་བ་ཅིན། འགྲོ་བ་འདི་དང་འགྲོ་བ་ཡི། བྱེ་བྲག་རིམ་བཞིན་ཤེས་པ་དང་། དེ་བཞིན་མཁས་པས་འདི་རྣམས་ཀྱི། བྱེ་བྲག་རིམ་བཞིན་ཤེས་པར་བྱ་ཟེར་ཏེ་གསུངས་མས། ད་དཔེར་ན་ང་བཅས་ར་ལྷ་ས་བཟུམ་ཅིག་མནོ་བསམ་བཏང་པ་ཅིན་ཡང་རྡོ་རྗེ་གདན་བཟུམ་ཅིག་མནོ་བསམ་བཏང་པ་ཅིན་ང་རྡོ་རྗེ་གདན་ལུ་འགྱོ་དགོ་པས་ཟེར་བ་ཅིན་ཨ་ནི་སྨོན་པ་ཟེར་ལགས། ང་རྡོ་རྗེ་གདན་ལུ་འགྱོ་ནི་གི་དོན་ལུ་ད་རིམ་པ་བཞིན་དུ་ནཱ་ལས་མར་ག་རི་ནང་འཛུལ་འགྱོ་བ་ཅིན་ད་ཨ་ནི་འཇུག་པ་ཨིན་པས། ད་ལྟོ་བྱང་ཆུབ་ཀྱི་སེམས་འདི་ལུ་ཡང་ཏེ་ང་བཅས་ར་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་ཟེརཝ་ད་གཞན་དོན་དུ་སངས་རྒྱས་ཐོབ་པར་འདོད་པའི་བློ། སེམས་ཅན་གྱི་དོན་ལུ་ང་སངས་རྒྱས་ཐོབ་དགོ་པས་མནོ་བ་ཅིན་ཨ་ནི་སེམས་འདི་ཡོད་པ་ཅིན་སྨོན་པ་སེམས་བསྐྱེད་ཟེར་སླབ་ཨིན། ད་སེམས་ཅན་གྱི་དོན་ལུ་སངས་རྒྱས་ཐོབ་པར་བྱེད་པའི་གི་བློ་འདི་དང་ལྡན་ཏེ་སྦེ་ལམ་ལུ་དངོས་སུ་ཞུགས་ཏེ་སྦེ་ད་ཨ་ནི་ལམ་སྒྲུབ་པར་འདོད་པ་ལུ་འཇུག་པ་འདི་ལུ་ཏེ་ཨ་ནི་ལུ་འཇུག་པ་སེམས་བསྐྱེད་ཟེར་སླབ་ཨིན། ད་ཨ་ནི་འབད་ནི་འདི་གིས་བྱེ་བྲག་འདི་ཨ་ནི་གཉིས་ཀྱི་ཁྱད་པར་ཡོད་ཟེར་མི་དེ། སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་པོ་འགྲོ་བར་འདོད་པ་ལྟ་བུ་འདི་སྨོན་པ་སེམས་བསྐྱེད། དངོས་སུ་འགྲོ་བ་ལྟ་བུ་འདི་འཇུག་པ་སེམས་བསྐྱེད་ཨིན་ཟེར་མས། ཨ་ནི་སྦེ་འགྲོ་བར་འདོད་པ་དང་དངོས་སུ་འགྲོ་བ་བཟུམ་སྦེ་གཉིས་ཡོད་དོ་བཟུམ་སྦེ་མཁས་པ་འདི་ཚུ་གིས་ང་བཅས་ར་ཆ་ཁྱབ་མཁས་པ་ག་ར་འབད་རུང་ཏེ་ཨ་ནི་སྨོན་པ་སེམས་བྱང་ཆུབ་ཀྱི་སེམས་ལུ་མཁས་དགོ་མནོ་བའི་གི་མཁས་པར་འདོད་པ་རྣམས་ཀྱིས་ད་ཨ་ནི་གི་བྱེ་བྲག་ཨ་ནི་གཉིས་ཡོད་པ། ཏེ་གཞན་དོན་དུ་སེམས་ཅན་གྱི་དོན་དུ་སངས་རྒྱས་ཐོབ་འདོད་ཀྱི་བློ་དང་བློ་དེ་དང་ལྡན་པའི་སྒོ་ལས་སངས་རྒྱས་ཐོབ་ནི་གི་ལམ་ལུ་ཞུགས་ཏེ་སྦེ་ལམ་འདི་སྒྲུབ་པར་འདོད་པའི་གི་སྒྲུབ་པར་འདོད་པ་འདི་ལུ་འཇུག་པ་སེམས་བསྐྱེད་ཟེར་སླབ་མས། ཨ་ནི་གཉིས་ཀྱི་ཁྱད་པར་ཇི་ལྟ་བ་བཞིན་དུ་རིག་པར་བྱའོ་ཤེས་པར་བྱའོ་ཟེར་ཏེ་གསུངས་མས། ཨ་ནི་ད་བྱང་ཆུབ་སེམས་ཀུན་རྫོབ་བྱང་ཆུབ་སེམས་ཀྱི་དབྱེ་བ། ཏེ་དོན་དམ་བྱང་ཆུབ་ཀྱི་སེམས་འདི་ལུ་ཏེ་ཕར་བཞག་ད་ད་ལྟོ་ཀུན་རྫོབ་བྱང་ཆུབ་ཀྱི་སེམས་འདི་ལུ་ག་ཅི་ར་ང་བཅས་ར་སྨོན་པ་འདུག་པ། སྨོན་པ་དང་འཇུག་པ་གཉིས་ཏེ་ཨ་ནི་གཉིས་ནམ་ར་འབད་རུང་ཏེ་ང་བཅས་ར་གིས་ཧ་གོ་འབད་དགོ་ཟེར་གསུངས། ད་ནཱ་ལས་མར་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་ཀྱི་ཕན་ཡོན་གྱི་ཁྱད་པར་གསུངས་མས། ཏེ་རྩ་བ་ནང་ལུ་ག་དེ་སྦེ་གསུངས་ནུག་ཟེར་བ་ཅིན། བྱང་ཆུབ་སེམས་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེ་འབྱུང་ཡང་། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མིན། ཟེར་གསུངས་མས། ད་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གཉིས་པོ་ག་ཕན་ཡོན་ཆེ་ཟེར་བ་ཅིན། སྨོན་པ་སེམས་བསྐྱེད་ལས་འཇུག་པ་སེམས་བསྐྱེད་ཕན་ཡོན་ཆེ་ཟེར་གསུངས་མས། ཏེ་སྨོན་པ་སེམས་བསྐྱེད་ཟེར་མི་འདི་ང་བཅས་ར་གིས་མནོ་བསམ་བཏང་བཞག་མི་ཅིག་མ་གཏོགས་མིན་འདུག། ཏེ་འཇུག་པ་སེམས་བསྐྱེད་ཟེར་མི་འདི་སེམས་བསྐྱེད་འདི་དང་ལྡན་པའི་སྒོ་ལས་ཕར་ལག་ལེན་ལུ་དངོས་སུ་འཇུག་པ་འབད་ནི་འདི་གིས་ཏེ་འཇུག་པ་སེམས་བསྐྱེད་འདི་ཕན་ཡོན་ཆེ་ཟེར་མས། ཨིན་རུང་སྨོན་པ་སེམས་བསྐྱེད་ལུ་ཕན་ཡོན་མེད་ག་ཟེར་བ་ཅིན། བྱང་ཆུབ་སྨོན་པའི་སེམས་ལས་ནི། འཁོར་ཚེ་འབྲས་བུ་ཆེར་འབྱུང་ཟེར་མས། འཁོར་ཚེ་ཟེར་མི་འདི་འཁོར་བ་ནང་འཁོར་བའི་སྐབས་ལུ་ཏེ་འཁོར་བའི་གི་བདེ་བ་འཁོར་བའི་གི་ལྷ་དང་མིའི་གི་བདེ་བ་ཐམས་ཅད་ཨ་ནི་བྱང་ཆུབ་སེམས་ཀྱི་སྨོན་པ་བྱང་ཆུབ་ཀྱི་སེམས་ཀྱི་དེ་ལས་བརྟེན་ཏེ་འཁོར་བ་ནང་གནས་པའི་སྐབས་ལུ་འཁོར་བ་དང་འཁོར་བའི་སྐབས་ལུ་ཏེ་འབྲས་བུ་རྒྱ་ཆེན་པོ་འབྱུང་བ་ཨིན་ཟེར་མས། འབྲས་བུ་འཁོར་ཚེ་འབྲས་བུ་ཆེར་འབྱུང་སྟེ་ཟེར། ཇི་ལྟར་འཇུག་པའི་སེམས་བཞིན་དུ། བསོད་ནམས་རྒྱུན་ཆགས་འབྱུང་བ་མེད་ཟེར། ད་ཨ་ནི་ཇི་ལྟར་འཇུག་པའི་སེམས་བཟུམ་འཇུག་པ་སེམས་བསྐྱེད་བཟུམ་སྦེ་བསོད་ནམས་རྒྱུན་ཆད་པ་མི་འབྱུང་ཟེར་མས། སྨོན་པ་སེམས་བསྐྱེད་འདི། འཇུག་པ་སེམས་བསྐྱེད་འདི་ད་ཅི་ཡར་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་གིས་ལག་ལེན་དངོས་སུ་འཐབ་འགྱོ་ནི་འདི་གིས་ད་ཨ་ནི་འཇུག་པ་སེམས་བསྐྱེད་འདི་སེམས་འདི་ཕར་བྱང་ཆུབ་སེམས་དཔའི་གི་བསླབ་པ་ཨིན་པས། བྱང་ཆུབ་སེམས་དཔའི་གི་སྡོམ་པ་ཨིན་པས། བྱང་ཆུབ་སེམས་དཔའི་གི་སྤྱོད་པ་ཨིན་པས། འཇུག་པ་སེམས་བསྐྱེད་ཟེར་མི་འདི། ད་ཨ་ནི་འབདཝ་ད་བསོད་ནམས་རྒྱུན་ཆགས་འབྱུང་བ། ཏེ་འཇུག་པ་སེམས་བསྐྱེད་བཟུམ་སྦེ་བསོད་ནམས་རྒྱུན་ཆགས་ཏེ་སྨོན་པ་སེམས་བསྐྱེད་དེ་ལས་མི་འབྱུང་ཟེར་མས། བསོད་ནམས་རྒྱུན་ཆགས་འབྱུང་བ་མིན། ད་འཇུག་པ་སེམས་བསྐྱེད་འདི་ལུ་ཕན་ཡོན་ཨ་ནི་སྦེ་འདུག། ད་འདི་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས་ཟེར། བག་མེད་གྱུར་ཀྱང་བསོད་ནམས་ཤུགས། རྒྱུན་ནི་ཆད་པ་དུ་མ་ཞིག། ནམ་མཁའ་མཉམ་པ་འབྱུང་བར་འགྱུར་ཟེར། ཨ་ནི་འབདཝ་ད་འཇུག་པ་སེམས་བསྐྱེད་འདི་ལུ་ཕན་ཡོན་ཨ་ནི་སྦེ་ཡོད་ཟེར། འཇུག་པ་སེམས་བསྐྱེད་འདི་རྒྱུད་ལུ་བླངས་ཚར་ཞིནམ་ལས་འགོ་བཙུགས་ཏེ་སྦེ་ཏེ་འཇུག་པ་སེམས་བསྐྱེད་འདི་གིས་ད་གཉིད་ལོག་གམ་ཟེར་མི་འདི་ང་བཅས་ར་གཉིད་ལོག་རུང་འདྲ། ད་དཔེ་འབད་བ་ཅིན་ད་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཀྱི་དོན་དུ་ང་གིས་ད་འཇུག་པ་སེམས་བསྐྱེད་ཕ་རོལ་ཏུ་ཕྱིན་པ་དྲུག་ལུ་རིམ་པ་བཞིན་དུ་འཇུག་སྟེ་སྦེ་འགྱོ་བ་ཅིན། ད་ང་ག་ཅི་གི་ལཱ་ག་དེ་སྦེ་ཨིན་རུང་གཉིད་ལོག་རུང་ལོག། ད་ང་གིས་མི་དགེ་བའི་གི་སེམས་བཟུམ་ཅིག་རྒྱུད་ལུ་སྐྱེ་རུང་སྐྱེ། ག་དེ་སྦེ་ཨིན་རུང་ཨིན། ཉོན་མོངས་པ་རྒྱུད་ལུ་སྐྱེ་རུང་སྐྱེ། ད་ག་དེ་སྦེ་རྒྱུད་ལུ་སྐྱེ་རུང་སྐྱེ་རུང་ད་ང་ལུ་འཇུག་པ་སེམས་བསྐྱེད་འདི་འཇུག་པ་སེམས་བསྐྱེད་འདི་ང་ལུ་རྒྱུན་མ་ཆད་པ་སྦེ་འབྱུང་ཟེར་མི་འདི། འདི་ནས་བཟུང་སྟེ་གཉིད་ལོག་གམ་ཟེར་མི་གཉིད་ལོག། ང་དཔེ་འབད་བ་ཅིན་ད་རེས་གཉིད་ལོག་སྡོད་མི་ཕྱི་རུ་གཉིད་ལོག་སྟེ་སྡོད་དེ་འབད་རུང་ཏེ་རང་གི་འཇུག་པ་སེམས་བསྐྱེད་འདི་ཁས་བླངས་ཏེ་ཡོད་ནི་འདི་འཇུག་པ་སེམས་བསྐྱེད་ཀྱི་བསོད་ནམས་ཀྱི་ཤུགས་འདི་རྒྱུན་མ་ཆད་པ་སྦེ་ར་འབྱུང་ཟེར། འདི་ནས་བཟུང་སྟེ་གཉིད་ལོག་གམ། བག་མེད་གྱུར་ཀྱང་བསོད་ནམས་ཤུགས་ཟེར་མི་རང་གིས་བག་མེད་པ་སྦེ་ད་ཏེ་ཡེངས་ཏེ་སྦེ་ཏེ་འཇིག་རྟེན་གྱི་བྱ་བ་ལ་སོགས་པ་ལུ་ཅིན་ཏེ་ཡང་ན་ནི་ཆང་གིས་ར་བཟི་བ་ལ་སོགས་པ་ཏེ་ཨ་ནི་བཟུམ་སྦེ་འབད་རུང་འདྲ། ཏེ་དེའི་སྐབས་ལུ་ཡང་བསོད་ནམས་ཀྱི་ཤུགས་འདི་རྒྱུན་མ་ཆད་པ་སྦེ་དུ་མ་ཅིག་ཚེ་འདི་ནམ་མཁའ་དང་མཉམ་པ་ཏེ་འབྱུང་བར་འགྱུར་བ་ཨིན། ཏེ་དེའི་ཕྱིར་ན་སྨོན་པ་སེམས་བསྐྱེད་ལས་འཇུག་པ་སེམས་བསྐྱེད་འདི་ཕན་ཡོན་དང་ལྡན་པ་ཨིན་ཟེར་གསུངས་མས། ནམ་མཁའ་མཉམ་པ་རབ་ཏུ་འབྱུང་ཟེར་ཏེ་ཨ་ནི་སྦེ་གསུངས་མས། ད་ནཱ་ལས་མར་ཕན་ཡོན་དང་ལྡན་པའི་ཐེག་པ་ཏེ་ལུང་དང་རིགས་པའི་སྒོ་ལས་ཏེ་བཤད་པས། ཏེ་ད་རྩ་བ་ནང་ལུ། འདི་ནི་འཐད་པ་དང་བཅས་པ། ལག་བཟང་གིས་ནི་ཞུས་པ་ལས། ལག་བཟང་གིས་ནི་ཞུས་པ་ལས་ཟེར་ཏེ། ལག་བཟང་གིས་ནི་ཞུས་པ་ལས། སེམས་ཅན་ཅི་ན་ད་རྩ་བ་ནང་ལུ། དམན་པའི་སེམས་ཅན་གཞུག་པའི་ཕྱིར། དེ་བཞིན་གཤེགས་པ་ཉིད་ཀྱིས་གསུངས་ཟེར་ཏེ་རྩ་བ་ནང་ལུ་དེ་སྦེ་ཨིན་ཏེ། ད་ལྟོ་ཏེ་ད་རྩ་བ་དེ་མི་ཆོད། ད་ཨ་ནི་སྦེ་ཕྱི་ཕར་རྩ་བ་ནང་ལུ་ཡོདཔ་དེ་གཟིགས་གནང་ཤིག། དེ་ག་དེ་སྦེ་འབད་རུང་ཡ། ད་འདི་ནི་འཐད་པ་དང་བཅས་པ་ཟེར་མི་འཐད་པ་དང་བཅས་པ་ཟེར་མི་འདི་དེའི་རིགས་ཤིང་འཐད་པ། འཇུག་པ་བྱང་ཆུབ་ཀྱི་སེམས་འདི་བསོད་ནམས་ཀྱི་ཕན་ཡོན་དཔག་ཏུ་མེད་པ་འབྱུང་བ་ཡིན་པ་འདི་ནི་འཐད་པ་དང་བཅས་པ་རིགས་ཤིང་འཐད་པ་དང་བཅས་པ་ང་བཅས་ར་འབད་བ་ཅིན་དེ་གི་གནམ་མེད་ས་མེད་ཀྱི་རིགས་པ་ཡོད་པ། དེ་ལེགས་ཤོམ་ཨིན་པས། དེ་རིགས་པ་དང་བཅས་པ་ག་ཏེ་གསུངས་ནུག་ཟེར་བ་དེ་ལག་བཟང་གིས་ཞུས་པའི་མདོའི་ནང་ལུ་གསུངས་འདུག་ཟེར། ལག་བཟང་གིས་ཞུས་པའི་མདོའི་ནང་ལུ་དམན་པའི་སེམས་ཅན་མ་ཐེག་དམན་ཐམས་ཅད་ཡང་ཐེག་པ་ཆེན་པོའི་གི་དོན་ལུ་ཞུགས་ནི་གི་དོན་ལུ་དེ་བཞིན་གཤེགས་པ་རྫོགས་པའི་སངས་རྒྱས་བཅོམ་ལྡན་འདས་ཀྱིས་བཅོམ་ལྡན་འདས་ཀྱིས་གསུངས་བཞག་ནུག་ཟེར་གསུངས་མས། ཨ་ནི་གི་འཐད་པ་དང་བཅས་ཨ་ནི་འབདཝ་ད་དེ་ག་ཅི་སྟོནམ་སྨོ་ཟེར་བ་ཅིན་བྱང་ཆུབ་སེམས་ཀྱི་འཇུག་པ་བྱང་ཆུབ་སེམས་ཀྱི་ཕན་ཡོན་འདི་ཏེ་ལེགས་ཤོམ་ཨིན། ཕན་ཡོན་དཔག་ཏུ་མེད་པ་ཡོད་ཟེར་འཐད་པ་དང་བཅས་པ་དེ་གི་རིགས་པ་དང་བཅས་པ་དེ་གི་རྒྱུ་མཚན་དང་བཅས་པ་སྦེ་ཏེ་ལག་བཟང་གིས་ཞུས་པའི་མདོའི་ནང་ལུ་ཏེ་སངས་རྒྱས་ཀྱིས་གསུངས་བཞག་ནུག་ཟེར་མི་འདི་ཕར་ད་ཏེ་ལུང་གི་སྒོ་ལས་ཏེ་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་འདི་གྲུབ་སྟེ་འོང་མས། ཏེ་ག་དེ་སྦེ་གསུངས་ཡི་ཟེར་བ་ཅིན་ལག་བཟང་གིས་ཞུས་པའི་མདོའི་ནང་ལུ། བདག་ནི་སེམས་ཅན་གྱི་ཚོགས་མཐའ་ཡས་པ་དེ་ལ་ཕན་པ་དང་བདེ་བའི་ཕྱིར་སྒོ་འགེགས་ན་སེམས་ཅན་ཐམས་ཅད་ལ་ཕན་པ་དང་བདེ་བ་ དམིགས་པ་མཐའ་ཡས་པའི་དགེ་བའི་རྩ་བ་མཐའ་ཡས་པ་དག་བག་མེད་པར་གྱུར་ཀྱང་གཉིད་ལོག་གམ་ཉིན་མཚན་དུ་སེམས་ཀྱི་སྐད་ཅིག་འཕེལ་བ་དང་རྒྱས་པ་ཡོངས་སུ་རྫོགས་པར་འགྱུར་ཏེ་ཟེར་ཏེ་ཨ་ནི་སྦེ་གསུངས་བཞག་ནུག་ཟེར་མས། ལག་བཟང་གིས་ཞུས་དོ་ལས་སངས་རྒྱས་ཀྱིས་ཨ་ནི་སྦེ་གསུངས་བཞག་ནུག་ཟེར་མས། ཏེ་ཨ་ནི་སྦེ་འབདཝ་ད་ཏེ་ང་བཅས་ར་སངས་རྒྱས་ཀྱིས་ཡང་མདོའི་ནང་ལུ་བྱང་ཆུབ་སེམས་ཀྱི་སྨོན་པ་སེམས་བསྐྱེད་དང་འཇུག་པ་སེམས་བསྐྱེད་གསུངས། དེ་ལས་ཀྱང་འཇུག་པ་སེམས་བསྐྱེད་དེ་ཕན་ཡོན་ཆེ་བ་ཨིན་པ། ད་ལྟོ་ནཱ་མདོའི་ནང་ལུ་གསུངས་མི་གི་དོན་དག་དེ་ཡང་སྔར་གོང་དུ་བཤད་དོ་བཟུམ་སྦེ་ར་ད་ཨིན་པས། གཉིད་ལོག་ཀྱང་ཉིན་མཚན་དུ་སེམས་ཀྱི་སྐད་ཅིག་པ་གཅིག་ལུ་ཏེ་འཕེལ་བ་དང་རྒྱས་པ་ཡོངས་སུ་རྫོགས་པ་ཟེར་ཏེ་བྱང་ཆུབ་སེམས་ཀྱི་ཕན་འཇུག་པ་བྱང་ཆུབ་ཀྱི་སེམས་དེ་རང་གི་གཉིད་ལོག་རུང་ལོག་བག་མེད་པར་གྱུར་ན་ཡང་གྱུར། ཏེ་ནམ་ར་འབད་རུང་རང་གི་རྒྱུད་ལུ་འཇུག་པ་བྱང་ཆུབ་ཀྱི་སེམས་ཀྱི་ཕན་ཡོན་དེ་ཏེ་རྒྱས་ཏེ་སྦེ་སྡོད་འོང་ཟེར་ཏེ་དེ་སྦེ་གསུངས་མས། དེའི་ཕྱིར་ན་བྱང་ཆུབ་སེམས་འདི་ལུ་གནམ་མེད་ས་མེད་ཕན་ཡོན་དཔག་ཏུ་མེད་པ་ཡོད་པའི་ཁར་ལུ་འཇུག་པ་བྱང་ཆུབ་ཀྱི་སེམས་འདི་ལུ་ཏེ་ཕན་ཡོན་དཔག་ཏུ་མེད་པ་ཡོད་ཟེར་གསུངས་མས། ད་ཨ་ནི་སྦེ་ཡོད་དེ་ཡོད་པ་ཅིན་ཏེ་ང་བཅས་ར་ཆ་ཁྱབ་དང་པ་ར་སྨོན་འཇུག་གཉིས་ཀྱི་བྱང་ཆུབ་ཀྱི་སེམས་འདི་ཚུར་བླང་ནི་ཡོད་པས། ད་དེ་ཡང་བླང་ཚུལ་ཟབ་མོ་ལྟ་བའི་བརྒྱུད་པའི་གི་ལུགས། རྒྱ་ཆེན་སྤྱོད་པའི་བརྒྱུད་པའི་ལུགས་ཟེར་ཏེ་ལུགས་རྣམ་པ་གཉིས་ཡོད། ཏེ་ཀླུ་སྒྲུབ་ཡབ་སྲས་ལས་མར་ད་ང་བཅས་ར་ཏེ་རྗེ་བཙུན་འཇམ་པའི་དབྱངས་ཀླུ་སྒྲུབ་ཡབ་སྲས་ལས་མར་བརྒྱུད་པའི་གི་ལུགས་སྲོལ་ཅིག་དང་བྱམས་པ་ནས་ཏེ་སློབ་དཔོན་ཐོགས་མེད་ལས་རིམ་པ་བཞིན་དུ་བརྒྱུད་པའི་གི་ལུགས་སྲོལ་ཅིག་ཡོད། ད་ཨ་ནི་སྦེ་འབདཝ་ད་ད་བྱམས་པ་ནས་བརྒྱུད་པ་དེ་ཕར་བཞག། ད་ལྟོ་ཏེ་ང་བཅས་ཀླུ་སྒྲུབ་ཡབ་སྲས་ནས་བརྒྱུད་པའི་གི་ཟབ་མོ་ལྟ་བའི་ལུགས་དེ་སྤྱོད་འཇུག་ཡང་ཟབ་མོ་ལྟ་བའི་ལུགས་དེ་ཨིན། ཨ་ནི་ལྟར་དུ་འབད་བ་ཅིན་ད་རང་གི་མ་པ་དེ་གི་ཚིག་དང་དེ་ཚུ་ག་ར་མ་ཏེ་ལེའུ་གསུམ་པ་ནང་ལུ་བཤད་དེ་འོང་། ད་ཨ་ནི་ང་བཅས་ར་བྱང་ཆུབ་ཀྱི་སེམས་འདི་དང་པ་ཚུར་སྡོམ་པ་སྦེ་བླང་ནི་ཡོད། བྱང་ཆུབ་ཀྱི་སེམས་འདི་ཡང་ན་རྟེན་གྱི་སྐུ་མདུན་བླང་རུང་བཏུབ། ཡང་ན་བླ་མ་དགེ་བའི་བཤེས་གཉེན་ལ་སོགས་པ་གི་སྐུ་མདུན་བླང་རུང་བཏུབ། ཏེ་ཨ་ནི་ང་བཅས་ར་དང་པ་ར་སྨོན་པ་སེམས་བསྐྱེད་བླང་། དེ་ལས་འཇུག་པ་སེམས་བསྐྱེད་བླང་། སྨོན་འཇུག་གཉིས་ཀྱི་སེམས་བསྐྱེད་དེ་སྔོན་གྱི་དེ་བཞིན་གཤེགས་པ་རྣམས་ཀྱིས་ག་དེ་སྦེ་སྨོན་པ་སེམས་ཅན་གྱི་དོན་ལུ་སྨོན་པ་ག་དེ་སྦེ་མཛད་ཅི་ག། ད་ཨ་ནི་བཟུམ་སྦེ་ང་གིས་ཡང་སེམས་ཅན་གྱི་དོན་ལུ་སྨོན་པ་བྱང་ཆུབ་ཀྱི་སེམས་དེ་བསྐྱེད་ནི་ཨིན་ཟེར། ད་སེམས་ཅན་གྱི་དོན་ལུ་འཇུག་པ་བྱང་ཆུབ་ཀྱི་སེམས་ག་དེ་སྦེ་མཛད་ཅི་ག། ག་དེ་སྦེ་འཇུག་པ་བྱང་ཆུབ་ཀྱི་སེམས་འདི་ལུ་ག་དེ་སྦེ་འཇུག་ཅི་ག། སྔོན་གྱི་རྒྱལ་བ་འདི་ཚུ་གིས། ཨ་ནི་བཟུམ་སྦེ་ང་གིས་ཡང་ཏེ་འཇུག་པ་བྱང་ཆུབ་སེམས་ཅན་གྱི་དོན་ལུ་འཇུག་པ་བྱང་ཆུབ་ཀྱི་སེམས་འདི་ང་གིས་ཡང་ཏེ་འཇུག་ནི་ཨིན་ཟེར། རིམ་པ་ཨ་ནི་སྦེ་ཁྱོད་ཀྱིས་རིམ་པ་ག་དེ་སྦེ་མཛད་ཅི་མཛད་དོ་བཟུམ་སྦེ་ང་གིས་ཡང་བྱང་ཆུབ་ཀྱི་སེམས་འདི་རིམ་པ་བཞིན་དུ་དེ་སྦེ་མཛད་ནི་ཨིན་འབད་ནི་ཨིན་ཟེར་ཁས་བླངས། ཁས་བླངས་པ་ལྟར་དུ་ཏེ་ང་བཅས་ར་ཏེ་སེམས་ཅན་གྱི་དོན་ལུ་ད་སྤྱིར་བཏང་གི་ང་བཅས་ར་ཏེ་བྱང་ཆུབ་སེམས་དཔའི་གི་ལྟུང་བ་དེ་རྒྱལ་པོ་ལ་འབྱུང་ཉེ་བ་ལོ། བློན་པོ་ལ་འབྱུང་ཉེ་བ་ལོ། དམངས་ཕལ་པ་ལུ་འབྱུང་ཉེ་བ་ལོ་ཟེར་ཏེ་ཨ་ནི་སྦེ་ཡོད། ཏེ་ག་དེ་སྦེ་ཨིན་རུང་ཨིན། ཏེ་ད་བྱང་ཆུབ་སེམས་དཔའི་གི་སྡོམ་པ་བླངས་ཚར་ཞིནམ་ལས་ག་ཅི་འབད་དགོཔ་སྨོ་ཟེར་བ་ཅིན་སེམས་ཅན་ལུ་གནོད་པ་མི་བསྐྱལ་ནི་དེ་དང་སེམས་ཅན་ལུ་ཕན་བཏགས་ནི་དེ་བྱང་ཆུབ་ཀྱི་སེམས་དཔའི་གི་སྡོམ་པ་ཐམས་ཅད་ཨ་ནི་ནང་ལུ་འདུ་ཨིན། སེམས་ཅན་ལུ་ཕན་བཏགས་ནི་ཨིན། སེམས་ཅན་ལུ་ཏེ་གནོད་པ་མི་བསྐྱལ་ཟེར། ད་ཨ་ནི་འབད་མི་དེ་བྱང་ཆུབ་སེམས་དཔའི་གི་བསླབ་པ་ཐམས་ཅད་གཅིག་བསྡུ་བ་ཅིན་ཏེ་ཨ་ནི་སེམས་ཅན་ལུ་ཕན་བཏགས་ནི་དེ་ཨིན་པས། དེ་སྦེ་འབད་ནི་དེ་གིས་ཏེ་ང་བཅས་ར་ཆ་ཁྱབ་བྱང་ཆུབ་སེམས་དཔའི་སྡོམ་པ་ཞུ་ཞིནམ་ལས་ཏེ་ལྟོ་ཟ་མི་བཏུབ་འདྲས། ཏེ་ཞག་ཉལ་མི་བཏུབ་འདྲས། ཤ་ཟ་མི་བཏུབ་འདྲས། ཏེ་ཡང་ཅིན་འབདན་ད་དགེ་སློང་སྤྱིར་བཏང་གི་ང་བཅས་ར་སྡོམ་པ་བཟུམ་སྦེ་ད་ཨ་ནི་ད་བྱང་ཆུབ་སེམས་དཔའི་གི་བསླབ་པ་དེ་ཡང་དེ་སྦེ་ཨིནམ་འདྲས་ཟེར་ཏེ་གནང་། ད་མ་པ་སེམས་ཅན་ལུ་གནོད་པ་མ་བསྐྱལ་བའི་སྒང་ལས་ཏེ་སྡོམ་པ་ཐམས་ཅད་གཅིག་ཏུ་བསྡུས་མས། ཏེ་སྡོམ་པ་འདི་ལུ་དབྱེ་བ་ཅིག་མ་པ་ཉེར་གཅིག་སྡོམ་པའི་ཚུལ་ཁྲིམས་ཟེར། དགེ་བ་ཆོས་སྡུད་ཀྱི་ཚུལ་ཁྲིམས་ཟེར། སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཟེར་ཏེ་ཡོད་པས། ཡང་ཨ་ནི་སྦེ་འབདཝ་ད་ད་ཨ་ནི་བྱང་ཆུབ་སེམས་དཔའི་གི་སྡོམ་པ་བྱང་ཆུབ་སེམས་དཔའི་གི་བསླབ་པ་དེ་ཨ་ནི་ཨིན་པས། དོན་དུ་ང་བཅས་ར་ད་ལྟོ་ནཱ་ད་གནམ་མེད་ས་མེད་ཀྱི་ད་ང་བཅས་གཞུང་ལུགས་དང་ཆོས་དེ་རྒྱ་ཆེན་པོ་ལྟ་བའི་གི་དེ་དུས་ཚོད་མེད། ད་དེ་ལྟ་མ་མྱོང་མི་ཆ་ཁྱབ་ང་བཅས་འཇིག་རྟེན་གྱི་མི་སྐྱ་ཆ་ཁྱབ་ལུ་མནོ་བསམ་བཏང་པ་ཅིན་ཀྱང་ད་ལྟོ་ཡང་གོང་ལུ་ཞུ་དོ་བཟུམ་སྦེ་སེམས་ཅན་ལུ་གནོད་པ་དེ་མ་བསྐྱལ་ནི་དང་སེམས་ཅན་ལུ་ཕན་བཏགས་ནི་དེ་སེམས་ཅན་ལུ་ཕན་བཏགས་ནི་བྱང་ཆུབ་སེམས་དཔའི་གི་སྡོམ་པ་ཐམས་ཅད་ཨ་ནི་ནང་ལུ་འདུ་ཨིན། ད་ཨ་ནི་སྡོམ་པ་ཞུ་ཚར་ཚར་ལས་སེམས་ཅན་ཕལ་ཏོག་ཅིག་ལུ་ཡང་གནོད་པ་མ་བསྐྱལ་བར་སྦེ་དེ་འབད་དགོ་ཟེར་ཏེ་ཞུ་ནི་ཨིན།